འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་དོ། དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ་རིགས་དང་དཀྱིལ་འཁོར་རྒྱ་མཚོའི་ཁྱབ་བདག་བཀའ་དྲིན་མཚུངས་པ་མེད་པའི་རྗེ་བཙུན་དཔལ་གྱི་བླ་མ་དམ་པའི་ཞབས་ལ་སྒོ་གསུམ་གུས་པས་འདུད་དེ་ཕྱག་འཚལ་ཞིང་སྐྱབས་སུ་མཆིའོ། སྐྱེ་བ་དང་ཚེ་རབས་ཐམས་ཅད་དུ་འབྲལ་བ་མེད་པར་རྗེས་སུ་བཟུང་ནས། བདག་གི་རྒྱུད་ལ་ས་ལམ་གྱི་རྟོགས་པ་ཕྱིན་ཅི་མ་ལོག་པ་སྐྱེས་ཏེ་རང་གཞན་གྱི་དོན་གཉིས་མཐར་ཕྱིན་པར་བྱིན་གྱིས་བརླབ་ཏུ་གསོལ། གང་རྣམས་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་དམ་པའི་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ་རྣམ་གྲོལ་དོན་གཉིས་བདེ་བ་དམ་པ་བླ་ན་མེད་པ་རྣམ་མཁྱེན་རྫོགས་པའི་སངས་རྒྱས་ཀྱི་ས་ལ། དེའི་ཆེད་དུ་དམ་པའི་ཆོས་ཟབ་མོ་ལེགས་པར་གསན་སྙམ་པའི་བསམ་པ་བྱང་ཆུབ་མཆོག་ཏུ་ཐུགས་བསྐྱེད་པ་སྔོན་དུ་འགྲོ་བ་དང་བཅས་པའི་སྒོ་ནས་གསན་པར་ཞུ། ད་རྒྱལ་སྲས་ལག་ལེན་ཤོ་ལོ་ཀ་37མ་དེ་ཉིད་ད་ཞུ་ཡི་གི་སྐབས་ལས། ད་ཤོ་ལོ་ཀ་ད་29ཡན་ཆད་ཡར་སོང་ཚར་ཡི། ད་30པ་ད་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཞུ་བའི་སྐབས་ཨིན། ད་ང་བཅས་བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད་ཚར་བའི་རྗེས་སུ་ལུ་ཏེ་སྦྱོར་བ་འཇུག་པ་བྱང་ཆུབ་སེམས་ཀྱི་ཐོག་ལས་སྦྱིན་སོགས་ཕ་རོལ་ཏུ་ཕྱིན་པ་དྲུག་དང་བཅུ་དང་དེ་བཞིན་དུ་ས་བཅུ་ལམ་ལྔ་ཡི་དཔག་སྟོང་གི་ཡོན་ཏན་ཐམས་ཅད་ད་ང་བཅས་ར་གིས་ད་ཉམས་སུ་ལེན་ཏེ་ཡོངས་སུ་རྫོགས་ཏེ་གི་སྦེ་སངས་རྒྱས་ཀྱི་གོ་འཕང་ཐོབ་དགོ་པས། ད་ཨ་ནི་འབད་ནི་འདི་གིས་ད་རྒྱལ་སྲས་ལག་ལེན་གྱི་ནང་ན་ལུ་ཡང་ད་ཕ་རོལ་ཏུ་ཕྱིན་པ་དྲུག་གསུང་དགོ་པའི་རྒྱུ་མཚན་འདི་ད་བྱང་ཆུབ་ཀྱི་ལམ་ལུ་བརྟེན་ཏེ་སངས་རྒྱས་པའི་གི་ཐབས་ཐུན་མོང་མ་ཡིན་པ་ཅིག་འབད་ནི་འདི་གིས་གསུངས་གསུངསམ་ཨིན། ད་དེ་འབད་ནི་འདི་གིས་ད་ཕ་རོལ་ཏུ་ཕྱིན་པ་དྲུག་གི་ནང་ཁོངས་ནང་ལས་ད་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ལྔ་ཞུ་ཚར་ཡི། ད་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་ཁ་ཙ་མདོར་བསྡུས་ཅིག་ཞུ་ཡི་ཁ་ཉིནམ། ད་ད་རེས་ནངས་པ་དོ་རུང་དེ་གི་འཕྲོ་མཐུད་དོ་རུང་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་དོ་རུང་ཁོ་ར་ལོག་སྟེ་རྣམ་ཐར་ཅིག་ཞུ་བ་ཅིན། ཤེས་རབ་མེད་ན་ཟེར་སྨོ། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་ང་བཅས་རའི་གི་རྒྱུད་ལུ་སྐྱེ་མ་ཚུགས་པ་ཅིན་རྒྱུད་ལུ་མེད་པ་ཅིན་ཕ་རོལ་ཕྱིན་ལྔ་ཡིས་ཟེར་དེ་ལས་ཕ་རོལ་ཕྱིན་ལྔ་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཨ་ནི་གིས་ག་དེམ་ཅིག་ང་བཅས་ར་གིས་ད་སྦྱིན་པ་བཏང་དགོ་རུང་བཏང་ཚུལ་ཁྲིམས་སྲུང་དགོ་རུང་སྲུང་བཟོད་པ་སྒོམ་དགོ་རུང་སྒོམ། ད་བྱང་ཆུབ་ཀྱི་ལམ་ལུ་བརྩོན་འགྲུས་རྩོམ་དགོ་རུང་རྩོམ། བསམ་གཏན་གྱི་ཏིང་ངེ་འཛིན་ག་དེམ་ཅིག་སྒོམ་དགོ་རུང་སྒོམ། ད་ཨ་ནི་བདག་མེད་རྟོགས་པའི་གི་ཤེས་རབ་ནི་མེད་པ་ཅིན་ཟེར་མས། ད་རྫོགས་པའི་བྱང་ཆུབ་ཐོབ་པར་མི་ནུས་པས། སངས་རྒྱས་གོ་འཕང་མི་ཐོབ། ད་མ་གཞི་ང་བཅས་ར་སྦྱིན་པ་ཅིག་བཏང་ནི་ལུ་འབད་ས་ཅིག་རུང་ད་ཟང་ཟིང་གི་སྦྱིན་པ་མི་འཇིགས་སྐྱབས་ཀྱི་སྦྱིན་པ་དམ་པའི་ཆོས་ཀྱི་སྦྱིན་པ་སྨོ། ཟང་ཟིང་གི་སྦྱིན་པ་བཟུམ་ཅིག་ལུ་འབད་ས་ཅིག་གཏོང་བ་དང་གཏོང་བ་ཆེན་པོ་དང་ཤིན་ཏུ་གཏོང་བ་ཟེར། དེ་གནམ་མེད་ས་མེད་ག་དེམ་ཅིག་རྒྱ་ཆེ་ཏོག་ཏོ་གི་བསོད་ནམས་དཔག་ཏུ་མེད་པ་ཅིག་བསགས་ས་ཅིག་རུང་དེ་ལས་སངས་རྒྱས་ཀྱི་གོ་འཕང་ཐོབ་ནི་འདི་ངོ་མ་འདི་ར་ང་བཅས་ར་ད་བསོད་ནམས་ཀྱི་ཚོགས་འདི་དང་ཡེ་ཤེས་ཀྱི་ཚོགས་གཉིས་ཟུང་དུ་འབྲེལ་ཏེ་གི་སྦེ་ཐོབ་དགོཔ་མ་གཏོགས་བསོད་ནམས་ཀྱི་ཚོགས་རྐྱངམ་གཅིག་གིས་འཁོར་བའི་བདེ་བ་དཔག་ཏུ་མེད་པ་ཅིག་ཐོབ་ནི་མ་གཏོགས་ཏེ་སངས་རྒྱས་ཀྱི་གོ་འཕང་ཐོབ་མི་ཚུགས་པས། ཁོ་ར་རྐྱངམ་གཅིག་གི་ལོ་རྒྱུས་ཨིན་ན་ད། ད་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་དང་སྦྱིན་སོགས་ཕ་རོལ་ཏུ་ཕྱིན་པ་ལྔ་པོ་འདི་གཅིག་ཁར་བསྡོམས་རྐྱབ་པའི་སྒང་ལས་ཏེ་སངས་རྒྱས་ཀྱི་གོ་འཕང་ཐོབ་ཡི། ད་ཨ་ནི་འབད་ནི་འདི་གིས་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་མཐར་ཕྱིན་པ་ལུ་བརྟེན་ཏེ་གི་སྦེ་ཆོས་སྐུ་ཐོབ། ད་དེ་ལས་ང་བཅས་ར་བསོད་ནམས་ཀྱི་ཚོགས་འདི་ད་དེ་ལས་དཔག་ཏུ་མེད་པ་བསགས་ཏེ་གི་སྦེ་མཐར་ཕྱིན་པ་ལུ་བརྟེན། ད་ཕ་རོལ་ཏུ་ཕྱིན་པ་ལྔ་པོ་འདི་ལུ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་གི་ད་དེ་ལས་གདམས་ངག་འདི་གིས་རྩིས་ཟིན་པ་ལུ་བརྟེན་ཏེ་གི་སྦེ་ཏེ་སངས་རྒྱས་ཀྱི་གོ་འཕང་ཐོབ་སྟེ་སྦེ་གཟུགས་ཀྱི་སྐུ་ཐོབ་པའི་འབྲས་བུ། ད་ཨ་ནི་སངས་རྒྱསཔ་ད་ལུ་རང་དོན་ཆོས་སྐུ་གཞན་དོན་གཟུགས་སྐུ་ཟེར་མི་འདི་ད་ལྟོ་ང་བཅས་ནཱ་ལས་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་གཉིས་ཟུང་འབྲེལ་དུ་བསགས་པའི་གི་འབྲས་བུ་ཨིནམ་མ་གཏོགས་དེ་རེ་རེ་བཞིན་དུ་གིས་དེ་ལས་ང་བཅས་ར་སངས་རྒྱས་ཀྱི་གོ་འཕང་འདི་ཐོབ་མ་ཚུགས་པས། དེ་ལས་ད་དེ་འབད་ནི་འདི་གིས་དེ་ལས་ད་ཤེས་རབ་མེད་ན་ཕ་རོལ་ཕྱིན་ལྔ་ཡིས། རྫོགས་པའི་བྱང་ཆུབ་ཐོབ་པར་མི་ནུས་པས་ཟེར་མས། རྫོགས་པའི་བྱང་ཆུབ་ཀྱི་གོ་འཕང་འདི་ཐོབ་མི་ཚུགས། ད་དེ་འབད་ནི་འདི་གིས་ཐབས་དང་ལྡན་ཞིང་ཟེར། ཐབས་ག་ཅི་སྨོ། ད་ཐབས་སྦྱིན་སོགས་ཕ་རོལ་ཏུ་ཕྱིན་པ་ལྔ། ད་དེ་ཚུལ་བཞིན་དུ་ང་བཅས་ར་གིས་ཉམས་སུ་ལེན་པ་དང་། ད་དེ་གི་ཉམས་མྱོང་རྒྱུད་ལུ་སྐྱེས་པ་དང་ལྡན་ཞིང་དེ་ཉམས་སུ་ལེན་པ་དང་ལྡན་ཞིང་ཡང་འཁོར་གསུམ་མི་རྟོག་པའི་ཟེར་ལོ། ད་སྦྱིན་པ་ཅིག་བཏང་རུང་དེ་ལུ་ཤེས་རབ་དེ་གིས་འཁོར་གསུམ་མི་རྟོག་པའི་གི་རྩིས་ཟིན། ཚུལ་ཁྲིམས་ཅིག་སྲུང་རུང་དེ་གིས་རྩིས་ཟིན། བཟོད་པ་ཅིག་སྒོམ་རུང་ཤེས་རབ་ཀྱིས་འཁོར་གསུམ་མི་རྟོག་པ་དེ་གིས་རྩིས་ཟིན། ད་བྱང་ཆུབ་ཀྱི་ལམ་ལུ་བརྩོན་འགྲུས་ཅིག་རྩོམ་རུང་འཁོར་གསུམ་མི་རྟོག་པའི་ཤེས་རབ་ཀྱིས་རྩིས་ཟིན། བསམ་གཏན་ཅིག་སྒོམ་རུང་འཁོར་གསུམ་མི་རྟོག་པའི་ཤེས་རབ་དེ་གིས་རྩིས་ཟིན་ཚུགས་པ་ཅིན་ད། ད་ཨ་ནི་སངས་རྒྱས་ཀྱི་གོ་འཕང་ཐོབ་ཨིན། ད་ཨ་ནི་འབད་ནི་དེ་གིས་ཐབས་དང་ལྡན་ཞིང་འཁོར་གསུམ་མི་རྟོག་པའི་ཤེས་རབ་བསྒོམ་པ་ཟེར་རོ། ད་ཐབས་རྒྱ་ཆེན་པོ་དེ་དང་ཤེས་རབ་ཟབ་པ་གཉིས་ཟུང་དུ་འབྲེལ་ཏེ་གི་སྦེ་ད་ཤེས་རབ་བསྒོམ་པ་དེ་དོན་ངོ་མ་ལུ་ཐབས་དང་ལྡན། འཁོར་གསུམ་མི་རྟོག་པའི་ཤེས་རབ་དང་ལྡན་ཏེ་གི་སྦེ་དེ་ལས་ད་ང་བཅས་ར་གིས་ཉམས་སུ་ལེན་པ་ཅིན་ད་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་སངས་རྒྱས་ཀྱི་གོ་འཕང་ཐོབ་པའི་དངོས་རྒྱུ་ཐུན་མོང་མ་ཡིན་པའི་གི་ལག་ལེན་དེ་དེ་ཨིན་ཟེར་གསུངམ་མས། ད་དེ་མདོར་བསྡུས་པ་ཙམ་ཅིག་མར་ཞུ། ད་དེ་ཚུ་ལུ་ད་ང་བཅས་ར་དཔེ་ཆ་པ་ཚུ་ལུ་དེ་ག་ཅི་ཞུ་དགོ་པ། ད་དཔེ་ཆ་པ་དང་ན་ས་མེད་མི་སྨོ་ཅེས་ཏེ་ད་ཨ་ཙི་རེ་ཞུ་མི་ཚུགས་པས་ཟེར་ཅི་རུང་ཞུ་དགོཔ་ག་ནི་མེད། ལ་ལུ་དཔེ་ཆ་པ་ཨིན་མས། ལ་ལུ་དཔེ་ཆ་མཐར་ཕྱིན་ཉམས་ལེན་མཛད་མི་ཨིན་མས། ད་དེ་ཚུ་ཉམས་སུ་ལེན་ནི་གཙོ་བོ་འདི་མ་གཏོགས་ཏེ་ད་རུང་མ་མཁྱེནམ་ཚིག་མ་མཁྱེནམ་ག་ནི་མིན་འདུག། ད་ང་བཅས་ར་མ་མཁྱེན་མི་གི་རིགས་ཚུ་ལུ་ད་དུམ་གྲ་ཅིག་གོ་བརྡ་འཕྲོད་ནི་གི་ཆེད་དུ་ལུ་དེ་ལས་ད་ང་རའི་གི་ཉམས་མྱོང་དང་འཁྲིལ་ཏེ་གི་སྦེ་དུམ་གྲ་དུམ་གྲ་འབད་ཞུ་བ་ཅིན། ད་དང་པ་ར་ང་བཅས་ར་གི་ཤེས་རབ་ཟེར་མི་འདི་དེ་ལས་ལེགས་ཤོམ་སྦེ་ཤེས་དགོ་ང་བཅས་ར་སྨོ། ཤེས་ཟེར་མི་འདི་ང་བཅས་ར་གི་བསམ་བློ་བཏང་ཐངས་འདི་ལུ་སླབ་ཨིན། ཤེས་པ་འདི་ལུ་མནོ་བསམ་འདི་ལུ་དེ་ལས་ད་ཤེས་རབ་ཟེར་ག་ལས་མནོ་བསམ་བཏང་ནི་གི་ནང་ཁོ་ན་ལས་མནོ་བསམ་བཏང་ནི་དྲག་ཤོས་དྲག་ཤོས་འདི་ལུ་རབ་ཟེར་སྨོ། རབ་ཟེར་སླབ། མཆོག་ཏུ་གྱུར་པ་ཟེར་སླབ། ཕུལ་དུ་ཕྱིན་པ་ཟེར་སླབ་སྦེ་དེ་ལས་ང་བཅས་ར་ད་དེ་ནང་ངོ་མ་ལུ་ཨ་ནི་མནོ་ནི་གནམ་མེད་ས་མེད་མཁས་དྲགས་ཡོད་སྨ་རེ་ཟེར་ག་ལས་ཁོ་ཤེས་རབ་ཅིག་ཡོད་པའི་གི་ལོ་རྒྱུས་འབད་དོ་བ་དེ་ལས་ད། ད་དེ་འབདཝ་ད་སྤྱིར་བཏང་གི་ཤེས་རབ་ཡོད་པ་གིས་མི་བཏུབ། ད་ང་བཅས་ར་ཕྱི་འགྱུར་འབད་ནི་གི་ཤེས་རབ་ཡང་ལེ་ཤ་ཡོད་པ་སྨོ། ད་དེ་ལས་ཤེས་རབ་ཟེར་སླབ་རུང་སླབ། མ་རབ་ཟེར་མ་རབ། ད་ང་བཅས་ར་མནོ་བསམ་བཏང་ནི་གི་འབད་བའི་ཤོང་། དེ་ལས་ལཱ་ཕྱི་འགྱུར་གནམ་མེད་ས་མེད་འབད་ནི་ལུ་དེ་ལས་འཇོན་ཐང་ཡོད་མི། ད་དེ་བཟུམ་དེ་ལས་ང་བཅས་ར་ད་ཕྱི་འགྱུར་ད་ཨིན་དང་མེན་ལུ་ཐག་མ་བཅད་ས་ཅིག་རུང་ཏེ་ང་བཅས་ར་ཚན་རིག་འཕྲུལ་སྟོབས་ལུ་མི་དེ་ཚུ་གིས་འབད་ས་ཅིག་རུང་ད་ཐ་ན་ལུ་འཛམ་གླིང་གཏོར་ནི་གི་བམ་ལ་སོགས་པ་ད་འཕྲུལ་སྟོབས་ལ་སོགས་པ་བཟོ། ད་དེ་བཟུམ་མའི་གི་གཞན་ལུ་གནོདཔ་བཀལ་ནི་གི་དེ་ལས་འཕྲུལ་སྟོབས་གནམ་མེད་ས་མེད་འདྲོག་སི་སི་བཟོ་མི་དེ་ཁོ་མནོ་བསམ་བཏང་ནི་འདི་མཁས་དྲགས་ཨིན། ཨིནམ་ད་ལུ་ད་དེ་ལུ་ང་བཅས་ར་ཤེས་རབ་འཆལ་པ་གི་ཐོག་ལས་འབད་ཞིན་ན་ད་གནམ་མེད་ས་མེད་ཤུགས་ཡོད་འགྱོཝ་མ་གཏོགས་ད་ཤེས་པ་རབ་འདི་དེ་མེན་མས་པ། ད་ཤེས་རབ་ཟེར་བ་ཅིན་ད་ང་བཅས་ར་ག་དེ་སྦེ་སྐྱེ་དགོཔ་ཟེར་བ་ཅིན་ང་བཅས་ཀྱི་རྒྱུད་ལུ་ད་ཨ་ནི་ཤེས་རབ་འདི་ལུ་སྐྱེས་སྟོབས་ཀྱི་ཤེས་རབ་ཟེར་མི་ཅིག་དང་ང་བཅས་ར་སྦྱོར་བྱུང་གི་ཤེས་རབ་ཟེར་སླབ་ཨིན། སྦྱངས་སྟོབས་ཀྱི་ཤེས་རབ་ཟེར་སླབ་ཨིན། ཤེས་རབ་གཉིས་ཡོད་ལགས། ཏེ་སྐྱེས་སྟོབས་ཀྱི་ཤེས་རབ་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཚེ་ཧེ་མ་ལུ་ང་བཅས་ར་ཨ་ནི་ཤེས་རབ་འདི་ལུ་གནམ་མེད་ས་མེད་ཀྱི་སྦྱང་བ་འབདཝ་ཡོན་ཏན་ལེ་ཤ་སྦྱང་རྐྱབ་འདི་ཚུ་ཏེ་རུང་ཚེ་ད་རེས་ག་བ་ཡང་ཤེས་རབ་ཆེཝ་འོང་མི་མེན་ན། རིག་པ་གནམ་མེད་ས་མེད་གསལ་དྲགས་སྦེ་ང་བཅས་འཇིག་རྟེན་དཔྱེ་གཏམ་ལུ་སླབ་པ་ཅིན་ག་ཅི་སླབ་སྨོ་ཟེར་བ་ཅིན་ཕ་མ་ཕྱི་མའི་གི་ཡོན་ཏན་ཟེར་མི་ཅིག་ཨ་ནི་མནོ་བསམ་བཏང་ནི་མཁས་དྲགས་སྦེ་འདུག་མེན་ན། ད་ཨ་ནི་ཚུ་ད་རྒྱུ་མེད་རྐྱེན་མེད་འདི་གཟིགས་ས་ལས་ར་མེན་མས་ད། ད་ཨིན་དགོ་པ་ཅིན་དེ་ལས་ང་ད་རྒྱུ་མེད་རྐྱེན་མེད་སྦེ་ཡོད་པ་ཅིན་ང་ཨ་ནེམ་ཅིག་ཤེས་རབ་ཡོད་དགོ་པའི་མནོ་བ་ཅིག་ག་ར་ཡོད་འོང་། ཏེ་རོགས་ག་ཅི་སྨོ་ཟེར་བ་ཅིན་གནམ་མེད་ས་མེད་ཀྱི་ཤེས་རབ་ཆེ་ཏོག་ཏོ་མནོ་ནི་མཁས་དྲགས་ཡོད་མི་འདི་ཚུ་ཡང་ཏེ་ཚེ་ཧེ་མ་ལུ་དཔེ་ཅིག་བཞག་པ་ཅིན་ད་རྗེ་བཙུན་ས་སྐྱ་པཎ་ཆེན་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཀྱི་ཏེ་བོད་གངས་ཅན་གྱི་ལྗོངས་ནང་ལུ་ད་རྩོད་མེད་ཀྱི་མཁས་པ་གནམ་མེད་ས་མེད་ཀྱི་ཤེས་རབ་ཡོད་པའི་ལོ་རྒྱུས་འདུག་པ་སྨོ། ད་དེ་ག་དེ་སྦེ་ཨིནམ་ཟེརཝ་ད་ལུ་སྐྱེ་བ་25་བརྒྱུད་མར་རྗེ་བཙུན་འཇམ་པའི་དབྱངས་ཀྱིས་རྗེས་སུ་བཟུང་བཟུངམ་ཨིན་ཟེར་འདུག་པ། ཏེ་སྐྱེ་བ་སྐྱེ་བ་རྣམས་སུ་ཡང་དང་ཡང་། མཁས་པ་མཁས་པའི་ཚོགས་ལ་སྔོན་སྦྱངས་པའི། ཚེ་འདིར་ལན་རེ་ཟུང་རེ་ཐོས་བསམ་གྱིས། ལུང་རིགས་ཀུན་ཤེས་ཀུན་དགའ་རྒྱལ་སྲས་དཔལ། ཟེར་གསུངས་ཡོད་པ། ད་ཨ་ནི་འབདན་ས་སྐྱ་པཎ་ཆེན་འདི་བོད་གངས་ཅན་གྱི་ལྗོངས་ནང་ཆོས་ལུགས་རིས་མེད་ཀྱི་ར་དེ་ལས་རྩོད་པ་མེད་པའི་གི་མཁས་པ་ཅིག་ཨིན་མས་པ་རོགས་ཁོ་ར། ཨ་ནི་བཟུམ་ཚུ་ཏེ་སྐྱེས་སྟོབས་ཀྱི་ཤེས་རབ། ད་ཨ་ནི་བཟུམ་གཞན་ན་མེད་པས་ན་ཟེར་བ་ཅིན་ད་ཆོས་ལུགས་གཞན་དང་གཞན་ན་ཨ་ནི་བཟུམ་ཡོད་ར་ཡོད། ང་བཅས་ར་ད་ཆོས་ལུགས་ལུ་མེད་ས་ཅིག་རུང་ད་ར་ང་བཅས་ར་ད་གཞན་གྱི་རྒྱུད་ལུ་ཨ་ནི་བཟུམ་ལེ་ཤ་འོང་མས། དོན་ངོ་མ་ལུ་ད་ཚུར་མདོར་བསྡུ་བ་ཅིན་ང་བཅས་ར་འཇིག་རྟེན་དཔྱེ་གཏམ་ནང་ལུ་ཕ་མ་གི་ཕྱི་མའི་གི་ཡོན་ཏན་ཟེར་ག་གིས་མནོ་མ་ཚུགསཔ་ཅིག་རུང་ཁོ་རང་བཞིན་གྱིས་མནོ་འོང་ནི་ཅིག། ག་གིས་དྲན་མ་ཚུགསཔ་ཅིག་རང་བཞིན་གྱིས་དྲན་འོང་ནི་ཅིག་འདུག་པ་སྨོ་གོ་ཤ། ད་ཨ་ནི་ལུ་སྐྱེས་སྟོབས་ཀྱི་ཤེས་རབ་ཟེར་སླབ་ཨིན། དེ་ལས་ང་བཅས་ར་ཏེ་སྦྱོར་བྱུང་གི་ཤེས་རབ་ཟེར་སླབ། སྦྱངས་སྟོབས་ཀྱི་ཤེས་རབ་ཟེར་སླབ་མི་འདི་ཨ་ནི་ང་བཅས་མི་ཚེ་འདི་ནང་ལུ་ཡོན་ཏན་སྦྱང་ཞིན་ན་ཐོབ་མི་འདི་ལུ་དེ་ལས་ང་བཅས་ར་སྦྱོར་བྱུང་གི་ཤེས་རབ་ཟེར། ད་ཨ་ནི་འབད་ནི་འདི་གིས་ད་ང་བཅས་ནང་པ་སངས་རྒྱས་པའི་གི་ལུགས་ལུ་དམ་པའི་ཆོས་ལུ་ཐོས་བསམ་སྒོམ་གསུམ་འབད་དགོ་པའི་གི་དོན་དག་འདི་ར་ཏེ་ང་བཅས་སངས་རྒྱས་ཀྱི་གོ་འཕང་ཐོབ་ནི་ཨིན་རུང་འདྲ། འཇིག་རྟེན་གྱི་བྱ་བ་སྒྲུབ་ནི་ཨིན་རུང་འདྲ། འཕྲལ་གནས་སྐབས་ཀྱི་བདེ་བ་དང་སྐྱིད་པ་ཅིག་སྒྲུབ་ནི་ཨིན་རུང་འདྲ། སྐྱེ་བ་ཕྱི་མ་གི་བདེ་བ་སྐྱིད་པ་སྒྲུབ་ནི་ཨིན་རུང་འདྲ། ཏེ་མནོ་བསམ་བཏང་ཐངས་འདི་ལེགས་ཤོམ་ཅིག་མཁས་དྲགས་ཅིག་མེད་པ་ཅིན་ཏེ་ལཱ་འབད་མི་ཚུགས་པས་པ་སྨོ། ད་ཨ་ནི་འབད་ནི་འདི་གིས་ད་ང་བཅས་ར་ནང་པ་སངས་རྒྱས་པའི་གི་ལུགས་ལུ་གཙོ་བོ་སངས་རྒྱས་ཀྱི་གོ་འཕང་ཐོབ་ནི། མཐར་ཐུག་རང་གཞན་སེམས་ཅན་ཐམས་ཅད་ཀྱི་དོན་སྒྲུབ་ནི། རང་གི་གནས་སྐབས་ཀྱི་དེ་ལས་བདེ་བ་དང་སྐྱིད་པ་སྒྲུབ་ནི་ག་ར་ཤེས་རབ་འདི་ལུ་གལ་ཆེ་ནི་འདི་གིས། ད་ཨ་ནི་འབད་ནི་འདི་གིས་ང་བཅས་རྒྱུད་ལུ་ད་ཤེས་རབ་འདི་ཨ་ནི་སྦྱོར་བྱུང་གི་ཤེས་རབ་འདི་སྐྱེ་ནི་གི་ཆེད་དུ་ལུ་ཡོན་ཏན་ཚུ་སྦྱང་དགོ་པས། ད་ཡོན་ཏན་དེ་སྦྱང་མི་གི་སྐབས་སུ་ལུ་དེ་ལས་དང་པར་ག་ཅི་བསྐྱེད་དགོཔ་ཟེར་བ་ཅིན་རང་ལུ་ཆོས་གནང་མི་གི་བླ་མ་སློབ་དཔོན་ག་ཅི་ཨིན་ས་ཅི་རུང་ད་ཨ་ནི་ལུ་རང་གིས་མཉེས་པ་གསུམ་གྱི་སྒོ་ལས་བསྟེན། བླ་མ་འདི་གིས་རང་ལུ་རྗེས་སུ་བཟུང་། མཁས་བཙུན་བཟང་གསུམ་གྱི་ཡོན་ཏན་དང་ལྡན་པའི་གི་བླ་མ་དེ་གིས་རང་ལུ་ཆོས་འདི་ཚུ་གནང་འོངམ་ད་ལུ་ཨ་ནི་ཆོས་འདི་ཚུ་གི་ཚིག་རེ་རེ་བཞིན་དུ་གི་དོན་དག་འདི་ཡར་ལས་གོ་བརྡ་སྤྲོད་འོངམ་ད་ལུ་ཏེ་རང་གིས་ཨ་ནི་གི་དོན་དག་འདི་ཚུ་ལེགས་ཤོམ་སྦེ་ཧ་གོ་སྟེ་གི་སྦེ་དེ་ལས་ཧེ་མ་ང་བཅས་རའི་སེམས་གནག་དུང་ནང་སྡོད་སྡོདཔ་བཟུམ་འདི་ཏེ་གནག་དུང་ནང་ལུ་མེ་ཅིག་བཏེག་པ་ཅིན་མེ་ཆུང་ཀུ་ཅིག་འོང་མ་བཏེག་ས་ཅི་རུང་ཁོ་ར་དང་བསྟུན་ཏེ་སྦེ་གི་དེ་ལས་ཕར་སྣང་བ་ཅིག་བྱུང་སྟེ་གི་སྦེ་དེ་གི་ལམ་ཅིག་ཆོད་དེ་འོང་སྨོ། ད་ཨ་ནི་བཟུམ་སྦེ་ཡོན་ཏན་ཆུང་ཀུ་ཅིག་སྦྱང་ཆུང་ཀུ་ཅིག་གིས་རང་གི་བློ་ཡི་མུན་པ་འདི་ཕར་སེལ། དེ་བ་ཨ་ཙི་ཙི་དྲགཔ་ཅིག་སྦྱང་དེ་གིས་རང་གི་བློ་ཡི་མུན་པ་འདི་དེ་བ་དྲགཔ་ཅིག་སེལ། ཏེ་སྦོམ་སྦེ་སྦྱང་ཚུགས་པ་ཅིན་སྦོམ་སྦེ་སེལ་སྦེ་འགྱོ་དོ། ད་ཨ་ནི་འབད་ནི་འདི་གིས་ང་བཅས་ར་བླ་མ་དགེ་བའི་བཤེས་གཉེན་ལུ་བསྟེན་ཏེ་གི་སྦེ་ཆོས་ཞུ་ཡི་གི་གནས་སྐབས་ནང་ལུ་ཏེ་ང་བཅས་ར་ཆ་ཁྱབ་ཀྱི་རྒྱུད་ལུ་ཧེ་མ་དང་ཧེ་མ་དཔེ་ཆ་མ་ལྟ་བའི་སྐབས་དང་མ་འདྲ་བའི་གི་མནོ་བསམ་བཏང་ནི་ལེགས་ཤོམ་ཏེ་རིམ་པ་བཞིན་དུ་སྐྱེ་འོང་མི་འདི་ཨ་ནི་ཐོས་པའི་ཤེས་རབ། ཏེ་དཔེ་ཆ་ལེ་ཤ་ལྟ་དགོ་པའི་རྒྱུ་མཚན་འདི་ག་ཅི་སྨོ། ད་དཔེ་ཆ་གཅིག་གི་ནང་ལས་མ་ཐོནམ་གཅིག་གི་ནང་ལས་ཐོན། གཅིག་གི་ནང་ལས་མ་ཐོནམ་གཅིག་གི་ནང་ལས་ཐོན་སྦེ་འོང་མི་ག་ལས། དཔེ་ཅིག་བཞག་པ་ཅིན་དེ་ལས་ང་བཅས་ར་ད་འདུལ་བ་མདོ་སྡེ་མངོན་པ་ཟེར་འདུག་སྨོ། འདུལ་བ་གི་སྐོར་འདི་ལྟཝ་ད་རུང་ཁོ་རའི་གི་དེ་ལས་དེ་ནང་ལས་ཐོན་མི་གི་དོན་དག་འདི་ཚུ་ཤེས། མདོ་སྡེ་ཚུ་ལྟཝ་ད་དེ་གི་ནང་ལས་ཐོན་མི་དོན་དག་ཚུ་ཤེས། མངོན་པ་འདི་ལྟཝ་ད་དེ་ནང་ལས་ཐོན་མི་གི་དོན་དག་ཚུ་ཤེས། དེ་བཟུམ་སྦེ་དེ་ལས་གསང་སྔགས་ཀྱི་ཆོས་འདི་ཚུ་ལྟཝ་ད་ལུ་གསང་སྔགས་ཀྱི་རྒྱུད་སྡེ་ཚུ་ལས་དེ་ལས་མར་ལས་བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་རྒྱུད་ལ་སོགས་པ་རེ་རེ་བཞིན་དུ་ལུ་སྦྱངས་པ་འབད་བའི་སྒང་ལས་ཏེ་རང་གི་རྒྱུད་ལུ་དེ་ལས་ཧེ་མ་མེད་པའི་གི་མནོ་བསམ་བཏང་ཐངས་ཁྱད་དྲགས་འདི་ཚུ་རིམ་པ་བཞིན་དུ་འོང་འགྱོཝ་མས་པ་ད། དེ་ཨིན་ན་མེན་ན་འདི་ང་བཅས་ག་ར་ཤེས། ད་ནུས་པ་འདི་རྫོགས་ར་རྫོགས་དགོ་པ། ང་བཅས་ལེགས་ཤོམ་སྦེ་འབད་ཚུགས་དགོ་པ་ཅིན། དཔེ་ཅིག་བཞག་པ་ཅིན་ང་བཅས་ཀྱིས་ད་ལོ་ཐོག་ཅིག་བསྡུ་ས་ས་ཅི་རུང་ལྕངམ་མ་བཏབ་མར་ལས་སྐྱེཝ་ཅིག་དེ་ལས་ལོ་ཐོག་བསྡུ་ཚརཝ་མེན་ཏེ་སྨོ་གོ་ཤིག། ལྕངམ་ས་ཁ་ལུ་བཏབ། དེ་བདག་འཛིན་འབད། ནཱ་ལས་རིམ་པ་བཞིན་དུ་ཏེ་དེ་ལས་ལྕངམ་སྦོམ་འགྱོ། དེ་ལས་ལྕང་ལཱ་རྐྱབ། དེ་བདག་འཛིན་འབད། ད་དེ་ལས་ཐ་མ་བྱ་བསྡུ། ད་ར་དེ་ང་བཅས་ར་ཧོད་ནང་བླུག། ད་ར་དེ་བརྡུང་བཏོག་འབད་ས་མཐར་ཐུག་འབྲས་བུ་དེ་ར་ལྷོདཔ་ད་ང་བཅས་ར་གི་དེ་ལས་ད་ལྟོ་གི་ཁ་སྐོམ་མི་གི་དཀའ་ངལ་སེལ་ནི་གི་ཆེད་དུ་ལུ་འབད་དོ་སྨོ་གོ་ཤིག། ད་ཨ་ནི་བཟུམ་སྦེ་ང་བཅས་ར་གིས་མར་ལས་ད་ཐོས་བསམ་སྒོམ་པའི་གི་ཡོན་ཏན་འདི་ཚུ་རིམ་པ་བཞིན་དུ་སྦྱང་འགྱོ་དགོ་མི་ཨ་ནི་ང་བཅས་ར་གི་ཤེས་རབ་ཀྱི་སྟོབས་འདི་ཡར་འཕེལ་ཏེ་གི་སྦེ་ཨ་ནི་ཡར་འབྲས་བུ་སྨིན་ནི་ནང་ལྷོད་དགོ་པས། དེ་ལས་ཏེ་ང་བཅས་ར་མ་ཤེསཔ་ག་ནི་མེད། ད་ཤིང་ཏོག་ཨེ་པཱལ་བཟུམ་ཅིག་འབད་ས་ཅི་རུང་ཏེ་མེ་ཏོག་ཤརཝ་ཅིག་ཨེ་པཱལ་བཏོག་ཟཝ་མེན་སྨོ་གོ་ཤིག། ད་མ་གཞི་འབྲས་བུ་ངོ་མ་འདི་དོན་དག་ངོ་མ་འདི་ར་ཨེ་པཱལ་བཏོག་ཟ་ནི་དེ་ཁར་ཐུག་པས་སྨོ། ད་ཨ་ནི་བཟུམ་སྦེ་ང་བཅས་ར་གིས་ཡོན་ཏན་སྦྱང་དགོ་མི་དོན་དག་ངོ་མ་འདི་ར་འཁོར་བའི་སྡུག་བསྔལ་ཐམས་ཅད་དང་བྲལ། ད་བདེ་བ་མཐར་ཐུག་འདི་ཐོབ་ནི་གི་ཆེད་དུ་ལུ་ཡོན་ཏན་སྦྱང་དགོ་མི་དོན་དག་འདི་ཨ་ནི་ཨིན། ད་ཨ་ནི་འབདཝ་ད་དང་པ་ར་ང་བཅས་ར་གི་དགེ་བའི་བཤེས་གཉེན་གྱི་ཞབས་དྲུང་ལས་དེ་ལས་དམ་པའི་ཆོས་འདི་ཚུ་ཐོས་ཞིནམ་ལས་རང་གི་མནོ་བསམ་ཨིནམ་དང་མེནམ་བཏུབ་དང་མ་བཏུབ་སྡིག་པ་དང་དགེ་བ་ཟེར་ཧ་གོ་མ་ཚུགས་པར་ཆ་མཉམ་སླ་བསྲེ་ཀོ་བསྲེ་སྦེ་དེ་ལས་རང་གི་བློ་འདི་རང་གིས་ཕར་དང་ཚུར་ཕྱེ་མ་ཚུགས་པར་ལྕགས་ཀྱུ་འདི་ཕུ་བཏབ་བཞག་བཞགཔ་བཟུམ་སྦེ་གནམ་མེད་ས་མེད་འཛིན་ཏེ་གི་སྦེ་ག་ཅི་འབད་ན་མ་ཤེས་པར་སེམས་ཁར་དྲན་ཚད་ཅིག་ལག་ལེན་འཐབ་ཅི་འཐབ་ཅི་འབད་འགྱོ། དེ་གིས་རང་ལུ་ཉེན་ཁ་བྱུང་སྡོད་མི་ཚུ་ཨ་ནི་ཆ་མཉམ་ཐོས་པའི་ཤེས་རབ་འདི་གིས་ཨ་ནི་བཏུབ་ཨིན་མས། ཨ་ནི་མ་བཏུབ་ཨིན་མས། ཨ་ནི་འབད་དགོ་དོན་ལྡན་ཨིན་མས། ཨ་ནི་འབད་མི་དགོཔ་ཅིག་ཨིན་མས། ཨ་ནི་སྡིག་པ་ཨིན་མས། ཨ་ནི་དགེ་བ་ཨིན་མས། ཨ་ནི་ཕན་པ་ཨིན་མས། ཨ་ནི་གནོད་པ་ཨིན་མས། ད་ཨ་ནི་རང་ལུ་ཕན་མས། རོགས་ལུ་ཕན་མས། ཨ་ནི་རང་ལུ་ཕན་རུང་རོགས་ལུ་གནོད་པས་ཟེར་དོ་བཟུམ་ཨ་ནི་ཚུ་ཆ་མཉམ་ཐོས་པའི་ཤེས་རབ་འདི་གིས་ཤེས་དགོ་པས། ད་ཅི་སླབ་དོ་བཟུམ་གནག་དུང་ནང་མེ་བཏེག་དོ་བཟུམ་ཅིག་ཨིན། ཐོས་པ་མ་རིག་མུན་སེལ་སྒྲོན་མེ་ཡིན། རྐུན་པོ་ལ་སོགས་མི་ཁྱེར་ནོར་གྱི་མཆོག་ཟེར་གསུངས་ཡོད། ད་ཨ་ནི་ཐོས་པའི་ཤེས་རབ་འདི་ང་བཅས་ར་མ་རིག་པའི་མུན་པ་སེལ་ནི་གི་མེ་བཟུམ་ཅིག་ཨིན། ད་ཨ་ནི་ཨརཝ་གིས་འབག་མི་ཚུགས། ཆུ་གིས་འབག་མི་ཚུགས། མེ་གིས་འཚིག་མི་ཚུགས། ས་ཡོམ་རྐྱབ་སྟེ་མར་བཤུབ་བཏང་མི་ཚུགས། ཏེ་ག་ཅི་གིས་གནོདཔ་བཀལ་མ་ཚུགས་པས་ང་བཅས་རའི་བློ། ད་ཨ་ནི་འབད་ནི་འདི་ང་བཅས་ར་གི་བླ་མ་དགེ་བའི་བཤེས་གཉེན་བསྟེན་ཞིནམ་ལས་ཨ་ནི་གི་ཞབས་དྲུང་ནང་ལས་ཆོས་ཞུཝ་ད་ལུ་ང་བཅས་ར་གིས་ད་ཞུ་ཐངས་འདི་འཛོལ་མ་སོང་བར་ཆོས་ཞུ་ཐངས་ལེ་ཤ་ཡོདཔ། ད་ང་བཅས་ར་གི་སེམས་ཀུན་སློང་འདི་དོན་དག་ངོ་མ་ར་ད་ཅི་གོང་ལུ་ཡང་ཞུ་ཡི། ད་ཧེ་མ་ལས་ཞུ་ཞུ་ས་ར་ཡོད། བསམ་པ་བྱང་ཆུབ་སེམས་ཀྱི་ཐོག་ལས་རང་གཞན་སེམས་ཅན་ཐམས་ཅད་རྣམ་མཁྱེན་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པའི་ཆེད་དུ་ལུ་ང་གིས་ཐོས་བསམ་སྒོམ་པའི་གི་ཡོན་ཏན་འདི་ད་སྦྱངམ་ཨིན། ཞེས་ཀྱི་མནོ་བསམ་བཏང་མི་གི་བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད་པ། བར་དུ་དེ་གི་དོན་དག་གི་ཐོག་ལས་སེམས་མ་ཡེངས་པར་དེ་གི་དོན་དག་དེ་རང་གིས་ཤེསཔ་བཟོ་ནི། ལོག་ཤུལ་མ་ཆོས་ཐུན་རེ་རེ་བཞིན་དུ་གི་དགེ་རྩ་དེ་རང་གཞན་སེམས་ཅན་ཐམས་ཅད་རྣམ་མཁྱེན་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པའི་ཆེད་དུ་ལུ་དགེ་རྩ་བསྔོ་ནི། ཨ་ནི་ཚུ་ང་བཅས་ཀྱིས་འཛོལ་མ་སོང་བར་འབད་དགོ་པས། ད་ཏེ་དེ་མ་ཡིན་པར་ང་བཅས་ར་གིས་ད་དཔེ་ཆ་ཅིག་སྦྱང་མི་གི་གནས་སྐབས་ནང་ལུ་ཨའོ་ཆེ་འདོད་གྲགས་འདོད་བཟུམ། ཨའོ་ལོག་ཤུལ་མ་ཐོབ་གོ་ས་ཐོབ་ནི་བཟུམ། གཏམ་སྙན་གྲགས་ཐོབ་ནི་བཟུམ། ད་ད་རེས་ནངས་པ་འབད་བ་ཅིན་ད་ང་བཅས་ར་ལག་ཁྱེར་འདི་གཙོ་བོ་སྟོན་འགྱོཝ་མས་སྨོ། ད་རུང་ཕྱི་པའི་གི་འགྲོ་ལུགས་ནང་ལུ་ད་ར་ཨ་ནི་ལག་ཁྱེར་འདི་གཙོ་བོ་སྟོན། གཡོག་འདི་གཙོ་བོ་སྟོན་འགྱོ། ད་ད་རེས་ནངས་པ་སྨོ་ང་བཅས་ར་ཕྱི་པའི་གི་སློབ་གྲྭ་ཚུ་ནང་ལུ་དཔེ་ཆ་ལྟ་མི་ཚུ་དཔེ་རུ་ལ་ཁེ་དེ་ལུ་བཏོན། དེ་ལུ་བཏོན་ཏེ་གི་སྦེ་རང་གི་ཤེས་ཚད་དང་བསྟུན་ཏེ་སྦེ་གི་ཐོབ་ཚད་དེ་ཚུ་ཐོབ་འགྱོཝ་ད་ད་ང་བཅས་ར་གི་ནང་པའི་ཆོས་འབད་མི་ཚུ་ད་འཛམ་གླིང་སྤྱིའི་འགྲོ་ལུགས་དང་འཁྲིལ་ཏེ་གི་ཨ་ནི་གི་ལམ་ལུགས་ཅིག་བཟོ་སྟེ་གི་སྦེ་ཕན་ཐབས་ཅིག་གི་ཆེད་དུ་ལུ་དེ་ལས་ང་བཅས་ར་ནང་པའི་ཆོས་དེ་ཡར་རྒྱས་བཏང་ནི་འཛམ་གླིང་ནང་ཕར་ཁྱབ་ལུ་འགྱོ་ནི་གི་ཆེད་དུ་ཨ་ནི་གི་ལམ་ལུགས་ཅིག་བཟོ་སྟེ་གི་སྦེ་འབདཝ་ད་ད་ང་བཅས་ར་ཆོས་སྒྲུབ་མི་ཚུ་གིས་ཕྲང་ས་ར་དེ་མནོ་བསམ་ཆ་ཚང་དེ་ལས་ཕར་རོགས་ད་སློབ་གྲྭ་ཡ་ཨིས་སི་ཀུལ་གྱི་དེ་ལས་དཔེ་ཆ་ལྟ་མི་སློབ་གྲྭ་ཚུ་དང་ང་བཅས་ཅོག་ར་འཐདཔ་སྦེ་ང་བཅས་དེ་ཨ་ནི་བཟུམ་སྦེ་ར་འབད་ཞིན་ན་ལྟོ་ཟ་ནི་ཅིག་དང་གོ་གྱོན་ནི་ཅིག་རང་གི་བདེ་སྡུག་ཆུང་ཀུ་ཅིག་སྒྲུབ་ནི་ཅིག་ནང་ལུ་དེ་ལས་ཨ་ནི་ལས་བརྒལ་འབད་མ་ཚུགསཔ་བཟུམ་ཅིག་སྦེ་མནོ་བསམ་བཏང་འགྱོ་མི་ཐོནམ་མས་པ། ད་ཨ་ནི་ཚུ་འཛོལ་བ་སྦོམ་ཨིན་ཟེར་ཞུ་ནི། ཏེ་དོན་ངོ་མ་ལུ་ང་བཅས་ར་ཨ་ནི་ལ་ཁེ་དེ་བཏོན་ནི་ཡོད་པ་ཅིན་ཏེ་འཛམ་གླིང་ནང་ཤུགས་འདུག་སྨོ། ཏེ་འཛམ་གླིང་ནང་ཤུགས་ཡོདཔ་ད་ལུ་ད་རེས་ནངས་པ་རོགས་བླ་མ་མཁས་པ་ཅན་འདི་ཚུ་གིས་ཕྱི་རྒྱལ་ཁབ་ལུ་ནང་པའི་ཆོས་འདི་ཚུ་ག་དེ་སྦེ་དར་ཁྱབ་འབད་དེ་ཁོང་ལུ་ཕན་ཐོགས་ག་དེ་སྦེ་ཞུ་ནི། དེ་ང་བཅས་རའི་ཆོས་ལུ་ཕན་ཐོགས། བསྟན་པ་ལུ་ཕན་ཐོགས། སེམས་ཅན་ལུ་ཕན་ཐོགས། ཨ་ནི་གི་ཆེད་དུ་ལུ་ཨིནམ་མ་ཤེས་པར་ང་བཅས་དེ་ད་ལྟོ་ཟ་ནི་གོ་གྱོན་ནི་གཏམ་སྙན་གྲགས་ཐོབ་ནི་ད་ལྟ་མ་ཡོན་ཏན་འདི་སྦྱང་དེའི་རྗེས་སུ་ལུ་དེ་ལས་ང་བཅས་ར་གི་གཉེན་འབྲེལ་གྱི་ལཱ་འདི་ཚུ་འབད་བུ་གཞི་བུམོ་གསོ་ནི་བཟུམ་ད་ཨ་ནི་བཟུམ་མའི་མནོ་བསམ་བཏང་ཡར་སོང་པ་ཅིན་ང་བཅས་ཀྱིས་ཡར་འགོ་ལས་བྱང་ཆུབ་མཆོག་ཏུ་སེམས་བསྐྱེད་དེ་གི་སྦེ་དེ་ལས་ཆོས་ཞུ་མི་འདི་ཆ་མཉམ་ང་བཅས་ཀྱིས་ཤོབ་སྦེ་ཡར་སོ་ཡི། ད་ཁས་བླངས་དམ་བཅའ་འདི་ཆ་མཉམ་ང་བཅས་ཉམས་སྦེ་ཡར་སོ་ཡི། དམ་ཉམས་སྦེ་ཡར་སོ་ཡི། ད་ཨ་ནི་བཟུམ་སྦེ་ཨ་ནི་སྦེ་མེན་མ་ཤེས་ན་ང་བཅས་ར་ཆ་ཁྱབ་ཀྱིས་ད་ཐོས་བསམ་འདི་འབད་ཡི་གི་གནས་སྐབས་ནང་ལས་ད་དགེ་བའི་བཤེས་གཉེན་གྱི་དྲུང་ནས་དམ་པའི་ཆོས་འདི་ཞུ་ཡི་གནས་སྐབས་ནང་ལས་ཐོས་པའི་ཤེས་རབ་འདི་རིམ་པ་བཞིན་དུ་ང་བཅས་རའི་རྒྱུད་ལུ་སྐྱེས་ཏེ་དཔེ་ཅིག་བཞག་པ་ཅིན་སངས་རྒྱས་ཀྱིས་ང་བཅས་ར་ཆོས་འདི་ཚུ་ཚུར་མདོར་བསྡུས་ཏེ་གི་སྦེ་གསུངས་པའི་སྐབས་སུ་ལུ་སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་སྤྱད། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན། ཟེར་གསུངས་འདུག་སྨོ། ད་ཨ་ནི་ཚུ་གི་དོན་དག་ལུ་གསུངས་གསུངསམ་ཨིནམ་འདི་ང་བཅས་ར་ཚུ་གིས་ཤེས། ད་ང་བཅས་ར་ཆ་ཁྱབ་ཀྱིས་སྡིག་པ་འདི་སྤང་དགེ་བ་འདི་སྒྲུབ་རང་གི་སེམས་འདི་བཏུལ་ཚུགས་པ་ཅིན་ཏེ་དེ་བ་ལྷག་པའི་བདེ་བ་མེད་དེ་ང་བཅས་ཧ་གོ་དགོ། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན། ཟེར་གསུངས་འདུག་སྨོ། སངས་རྒྱས་ཀྱི་བསྟན་པ་ཟེར་མི་སངས་རྒྱས་ཟེར་མི་འདི་ག་ལུ་ཞུ་སོང་སྨོ་ཟེར་བ་ཅིན་སྒྲིབ་གཉིས་བག་ཆགས་དང་བཅས་པ་སངས་ཚར་མི་འདི་ལུ་སངས་རྒྱས་ཟེར་མི་སྨོ། སྒྲིབ་གཉིས་བག་ཆགས་དང་བཅས་པ་སངས། སྤངས་རྟོགས་ཀྱི་ད་དེ་ལས་ང་བཅས་ར་རྟོགས་པའི་གི་ཡོན་ཏན་ཐམས་ཅད་ཡོངས་སུ་རྫོགས་པ་རྒྱས་ཟིན་པ་ཅིག་ལུ་སངས་རྒྱས། སངས་རྒྱས་ཀྱི་བསྟན་པ་ཟེར་ལོ། ད་སངས་རྒྱས་ཁོ་ར་གིས་སངས་རྒྱས་སྤྱོད་པའི་གི་ལམ་ག་ཨིན་པ་འདི་གདུལ་བྱ་རྣམས་ལུ་མར་སྟོན་བྱིན་མི་འདི་ལུ་དེ་ལས་ང་བཅས་ར་འོ་ད་ང་ལམ་ཨ་ནི་ལུ་བརྟེན་སངས་རྒྱས་རྒྱསཔ་ཨིན། ད་ང་སྡུག་བསྔལ་ཐམས་ཅད་ལས་ཐར་སོ་ཡི། བདེ་བ་མཐར་ཐུག་ཐོབ་སོ་ཡི། ཁྱེད་ར་ཆ་ཁྱབ་ཨ་ནི་ང་སྒྲུབ་འགྱོ་མི་གི་ལམ་འདི་ད་ཤོག་སྨ་རེ་ཟེར་སྟོན་བཞག་མི་འདི་ལུ་སངས་རྒྱས་ཀྱི་བསྟན་པ་ཟེར། བསྟན་པ་དམ་པའི་ཆོས་ཟེར། ད་དེ་ལས་བཤད་པའི་ཆོས་ལུང་སྡེ་སྣོད་གསུམ། རྟོགས་པའི་ཆོས་ཏེ་དེ་ལས་བསླབ་པ་གསུམ། ད་ཨ་ནི་ཚུ་གསུངས་བཞག་མི་འདི་སངས་རྒྱས་ཀྱི་བསྟན་པ་ཟེར་མས་པ། ད་ཨ་ནི་འབད་ནི་འདི་རང་གི་སེམས་ཨིན་མས་པ། རང་གི་སེམས་ནི་ཡོངས་སུ་འདུལ། འདི་ནི་སངས་རྒྱས་བསྟན་པ་ཡིན། འོ་སངས་རྒྱས་ཀྱི་བསྟན་པ་ཟེར་མི་འདི་ག་ལུ་ད་སླབ་ཨིན་ན་ང་བཅས་ར་གིས་ཤེས་དགོ་པས། ད་ཨ་ནི་ལུང་སྡེ་སྣོད་གསུམ་གྱི་བཤད་པ་དང་རྟོགས་པ་བསླབ་པ་གསུམ་གྱི་ཉམས་ལེན་ཡོད་པའི་གི་ས་གོ་འདི་འོ་ད་དེ་ལས་ང་བཅས་ར་ད་བསྟན་པ་ཡོད་སའི་ས་གོ་སྨོ། ཨ་ནི་ཉམས་སུ་ལེན་མི་འདི་བསྟན་འཛིན་གྱི་སྐྱེས་བུ་ཟེར་སླབ་ཨིན། ད་ང་བཅས་ར་གྲྭ་ས་ཨིན་རུང་འདྲ། དགོན་སྡེ་ཨིན་རུང་འདྲ། གཙུག་ལག་ཁང་ག་དེམ་ཅིག་མཛེས་ཆོས་དང་ལྡན་པ་སྦེ་ཡོད་རུང་འདྲ། ད་ཨ་ནི་ད་སངས་རྒྱས་ཀྱི་བསྟན་པ་ལུང་སྡེ་སྣོད་གསུམ་གྱི་བཤད་པ་དང་རྟོགས་པ་བསླབ་པ་གསུམ་གྱི་ཉམས་ལེན་འདི་ཡོད་པ་ཅིན་སངས་རྒྱས་ཀྱི་བསྟན་པ་ཚུལ་མཐུན་དུ་ཡོད་པས། ཏེ་དེ་མེད་པ་ཅིན་ཕྱི་ག་དེམ་ཅིག་དེ་ལས་ད་ཡ་མཚན་ཆེ་ཏོག་ཏོ་སྦེ་ཡོད་ས་ཅིག་རུང་ཏེ་སངས་རྒྱས་ཀྱི་བསྟན་པ་མེད་པས། ད་ཨ་ནི་འབད་ནི་འདི་ང་བཅས་ར་གིས་ད་དང་པ་དགེ་བའི་བཤེས་གཉེན་གྱི་དྲུང་ནས་ཆོས་ཞུ་བའི་གནས་སྐབས་ནང་ལས་ར་དེ་ལས་ཨ་ནི་སྡིག་པ་སྤང་ནི་དགེ་བ་སྒྲུབ་ནི་རང་གི་སེམས་འདུལ་ནི་ད་ཨ་ནི་ཚུ་གལ་ཆེ་དྲགས་ཨིན་པས། ང་བཅས་ཀྱིས་ད་ཨ་ནི་ཐོས་པའི་ཤེས་རབ་ཟེར་མི་འདི་ག་དེམ་ཅིག་གལ་ཆེ་ག། ཏེ་ང་བཅས་ཀྱིས་ཆོས་བཤད་ཆོས་བཤད་ཟེར་ཆོས་ཉན་ཉན་ཟེར་ཚར་རེ་ཉན་དོ་བཟུམ་སྦེ་རང་དགའ་མི་རེ་རེ་གཉིས་གཉིས་རེ་དེ་ནང་ལས་གདམ་འཐུ་རྐྱབ། དེ་མེན་པར་བཀོ་བཞག། ད་ཨ་ནི་བཟུམ་སྦེ་རྩ་ལས་མེན་ཟེར་ང་གིས་ཧེ་མ་ལས་ལོག་ཅི་ལོག་ཅི་ཞུ་ཡི་སྨོ། ང་ཨ་ནི་བཟུམ་མའི་ནང་ཆོས་ཤེས་མི་ཅིག་སྤྲོ་བ་ཡོད་མི་ཅིག་མེན། ཤེས་ཚུགས་མི་ཅིག་མེན་ཟེར། ཨིན་དེ་ར་འབད་ས་ཅིག་རུང་ད་ནཱ་རིམ་གཉིས་མ་གིས་རྩ་ལས་ཉན་མ་བཏུབ་པར་འབད་ཞིནམ་ལས་ང་གིས་དེ་སྦེ་ཞུ་དོ། ཞུཝ་ད་ལུ་ངེ་གི་གཏམ་སྙན་གྲགས་དང་ད་ངེ་གི་ཐོབ་གོ་ནི་དང་ད་ངེ་གི་མིང་གཏམ་གྱི་དོན་ནང་ལུ་རྩ་ལས་མེན་ཟེར། ད་ཁྱེད་ཆ་ཁྱབ་ལུ་རེ་རེ་བཞིན་དུ་གིས་ཕན་ཐོགས་རུང་ད་ནཱ་ལས་ཕར་འབད་ས་ཅིག་རུང་ང་གིས་ད་ང་རའི་གི་ད་གྲྭ་པ་སྤྲོ་བའི་ལེ་ཤ་བཤད་ཕི་ག་རེ་མེད་པ་སྨོ། ཨ་ནི་དཔེ་ཆ་འདི་དང་འཁྲིལ་ཏེ་ར་དེ་ལས་ནཱ་ལས་ཕར་རིམ་པ་བཞིན་དུ་ཨ་ཙི་ཙི་ཁྱེད་ཀྱིས་ཉམས་སུ་ལེན་མི་ཡོད་པ་ཅིན་ད་ཧེ་མ་སྔོན་འགྲོ་རེ་བཤད་ཅི། ད་དེ་ལས་ང་བཅས་ར་བཤེས་སྤྲིང་བཤད་ཅི། ད་དེ་བཟུམ་སྦེ་ད་ནཱ་ད་རེས་རྒྱལ་སྲས་ལག་ལེན་བཤད་དོ། ད་ནཱ་ལས་ཕར་འབད་ཚུགས་པ་ཅིན་ད་དེ་བ་ཡང་གོང་འཕེལ་སྦེ་བཤད་ཚུགས་པ་ཅིན་ ཏེ་ཉན་མི་ཆད་མི་ཉམས་སུ་ལེན་མི་ཆད་མེད་པ་ཅིན་ཏེ་དེ་ལས་བར་དོ་ཚར་ཅིག་མེད་པ་སྨོ་ཤིག། ད་ཨ་ནི་བཟུམ་འབདཝ་ད་ད་རེས་ཐོས་པའི་ཤེས་རབ་ཟེར་མི་འདི་ག་དེམ་ཅིག་དགོཔ་ཨིན་ན། ཏེ་ཁྱེད་ར་ཚུ་གིས་ད་ནངས་པ་ཤི་མི་འདི་ལོག་ཅི་ལོག་ཅི་ཁྱེད་ར་ཚུ་གི་རྒྱུད་ལུ་མནོ་བསམ་བཏང་སྟེ་གིས་སྦེ་གོ་བ་མ་འདྲཝ་ཅིག་སྐྱེ་འོང་མི་འདི་ཐོས་པའི་ཤེས་རབ་ཨིན་སྨ་རེ། ད་དེ་ལས་ད་བསམ་པའི་ཤེས་རབ་དང་སྒོམ་པའི་ཤེས་རབ་འདི་ནང་ལས་ཕར་ཏེ་རིམ་པ་བཞིན་དུ་ཞུ་དགོ་པས། ད་ག་ར་གིས་ཐུགས་ལུ་ལེགས་ཤོམ་སྦེ་བསྣམས་ཏེ་གིས་སྦེ་མཛད་པ་ཅིན། བདག་ནི་བདག་གི་མགོན་ཡིན་ཏེ། གཞན་ནི་སུ་ཞིག་མགོན་དུ་འགྱུར། ཟེར་གསུངས་འདུག་པ་སྨོ། རང་ཉིད་ཀྱིས་རང་ཉིད་ཀྱི་སྐྱབས་དང་མགོན་འབད་དགོཔ་མ་གཏོགས་རང་གི་སེམས་འདི་རང་གིས་འཛིན་སྐྱོང་འཐབ་མ་ཚུགས་པར་རང་གི་སེམས་འདི་དེ་ལས་ག་མནོ་ས་ཅིག་དྲན་ག་མནོ་ས་ཅིག་འབད་འབད་འགྱོ་བ་ཅིན་ཏེ་ལོག་ཤུལ་མ་དེ་ཡི་ཏེ་ད་སྡུག་བསྔལ་ཟེར་མི་འདི་སྟབས་མ་བདེཝ་འོང་ནི་མ་གཏོགས་ཅིག་སེམས་ཀྱིས་མནོ་ས་དྲན་ས་མནོ་ལཱ་མནོ་ས་དྲན་ས་འབད་ཞིན་ན་ཏེ་སྟབས་བདེ་ཏོག་ཏོ་འདི་རྩ་ལས་འོང་ར་མི་བཏུབ་པས་པ། དེ་ལས་ད་ཨ་ནི་འབདཝ་ད་ང་བཅས་ར་གིས་བརྟག་ཞིབ་ལེགས་ཤོམ་ཅིག་དགོ་པས། ད་ཨ་ནི་འབད་ནི་འདི་གིས་བདག་ཉིད་བདག་གི་མགོན་ཡིན་ཏེ་ཟེར་རང་གི་མགོན་སྐྱབས་རང་གིས་འབད་དགོ་ཟེར། གཞན་ནི་སུ་ཞིག་མགོན་དུ་འགྱུར་ཟེར་གཞན་གྱིས་རང་གི་མགོན་སྐྱབས་འབད་མི་ཚུགས་ཟེར་མས། ཏེ་མགོན་སྐྱབས་འབད་མི་ཨིན་དོ་བཟུམ་འདི་ང་བཅས་ར་སངས་རྒྱས་ཆོས་དང་དགེ་འདུན་གསུམ་དཀོན་མཆོག་གསུམ་སྨོ། དེ་གི་ནང་ཁོངས་ནང་ལས་དཀོན་མཆོག་གསུམ་བརྡ་སྤྲོད་དེ་གི་འདི་ངོ་སྤྲོད་མི་འདི་རང་གི་བླ་མ་དགེ་བའི་བཤེས་གཉེན་འདི་ཚུ་ཨིན་སྨོ། དེ་གིས་ར་འབད་ས་ཅིག་རུང་ངོ་མ་འདི་རང་གིས་ཉམས་སུ་ལེན་དགོ་པ་དེ། ད་ངོ་མ་རང་གིས་ཉམས་སུ་མ་ལེན་པ་ཅིན་ཏེ་བླ་མ་དགེ་བའི་བཤེས་གཉེན་གྱིས་ཏེ་ནོར་གྱི་ཁ་ལ་མ་ཏེ་དེ་ལས་ང་བཅས་ར་འོག་ཏུ་བཤལ་ཞིན་ན་ཧུམ་དང་ཚ་བླུག་དོ་བཟུམ་སྦེ་བླུག་ནི་མ་གཞི་ར་མེད་པ་སྨོ། ད་ཨ་ནི་འབདཝ་ད་གོ་དོ་བཟུམ་ཉན་དོ་བཟུམ་ཁོམ་དང་འབད་མ་ཁོམ་དང་འབད་འབད་བཞག་ད་པ་ཅིན་ཏེ་དོན་དག་རྩ་ལས་མེད་པས། ད་ཨ་ནི་དོན་དག་ངོ་མ་ལུ་ཨ་ནི་ང་བཅས་ར་གི་སེམས་ཡུད་ཙམ་ཅིག་སྡོད་མ་བཏུབ། འབད་ཟེར་མི་འདི་འབད་མ་བཏུབ། བཞག་ཟེར་མི་འདི་བཞག་མ་བཏུབ། ད་ཡར་རྐྱབ་མར་མར་རྐྱབ་མནོ་ས་དྲན་ས་ཅིག་དྲན། ལྟ་བ་ཅིན་མཐོང་ནི་མེད། ད་ཕར་དབྱིབས་གྲུ་བཞི་ཁ་དོག་ག་ནི་མེད། ཨིན་རུང་ཡུད་ཙམ་ཅིག་ར་སྡོད་མ་བདེ་མི་སེམས་ཅིག་ཡོད་མེན་ན། ཏེ་ང་བཅས་ར་ལུ་ད་ག་ར་གིས་ར་མ་ཤེསཔ་རྩ་ལས་མེད། ད་ཨ་ནི་བཅོ་ཁ་རྐྱབ་ནི་འདི་དང་པ་ར་ཐོས་པའི་ཤེས་རབ་འདི་གིས་རྐྱབ་དགོ་པ། ང་བཅས་ར་ཆ་ཁྱབ་ཐོས་རྟགས་ཞི་ཞིང་དུལ་བ་ཟེར། དམ་པའི་ཆོས་ཐོས་པའི་གི་རྟགས་མཚན་འདི་ང་བཅས་ལུ་ཞི་ཞིང་དུལ་བ་ཅིག་དགོ་ཟེར་གསུངས་ཡོད། ཏེ་དེ་མེན་པ་ཅིན་ད་ལྟོ་སོ་སོའི་བར་ན་ཁོ་ལུ་ང་བཅས་ཉོན་མོངས་པ་འདི་གིས་ང་བཅས་བྱ་རོག་སྦེ་བཀོལ་བཀོལ་ས་འདི་ཡོད་པ། ཕར་སྤྱོད་འཇུག་ནང་ལས་ག་དེ་སྦེ་གསུངས་འདུག། ཞེ་སྡང་སྲེད་སོགས་དགྲ་རྣམས་ནི། རྐང་ལག་ལ་སོགས་ཡོད་མིན་ལ། དཔའ་མཛངས་མི་ཡང་ཇི་ཞིག་ལྟར། དེ་དག་གིས་བདག་བྲན་བཞིན་བྱེད། ཟེར་གསུངས་འདུག་པ། དེ་ལས་ང་བཅས་ཞེ་སྡང་སྲེད་སོགས་དགྲ་རྣམས། ཞེ་སྡང་སྨོ། སྲེད་ཟེར་མི་འདི་འདོད་ཆགས་མེན་སྨོ། འོ་ད་ཞེ་སྡང་དང་འདོད་ཆགས་དང་ང་རྒྱལ་ཕྲག་དོག་དེ་ཚུ་གིས་ཁོ་གནམ་མེད་ས་མེད་ཀྱི་མི་སྤྱང་དྲགས་མཁས་དྲགས་འཇོན་དྲགས་ཅིག་མེན་མས་ཟེར་མས། ད་ཉོན་མོངས་པ་དེ་དག་ཐམས་ཅད་ཨིན། དེ་ར་འབད་ས་ཅིག་རུང་ང་བཅས་བྲན་གཡོག་སྦེ་བཀོལ་བཀོལ་ས། ད་མར་དམྱལ་བ་ལུ་མར་བཏང་། ཡི་དྭགས་ལུ་མར་བཏང་། དུད་འགྲོ་ལུ་མར་བཏང་། ཨ་ནི་བཟུམ་མའི་སྡུག་བསྔལ་དཔག་ཏུ་མེད་པ་མྱོང་བཅུག་མི་འདི་ཁོ་ཨིན་མས། ད་ང་བཅས་ར་འཇིག་རྟེན་འདི་ནང་ལུ་ད་མི་ལུས་ཅིག་ཐོབ་འོང་ས་ཅིག་རུང་སྐྱེ་རྒ་ན་འཆི་ལ་སོགས་པ་གི་སྡུག་བསྔལ་དཔག་ཏུ་མེད་པ་མྱོང་བཅུག། ད་དེ་བཟུམ་མའི་དགྲ་མི་སྡུག་པ་དང་འཕྲད། གཉེན་བྱམས་པ་དང་འཕྲད། ད་འདོད་པ་ཐོག་ཏུ་མ་བབས། མི་འདོད་པ་ཐོག་ཏུ་བབས་པའི་སྡུག་བསྔལ་ལ་སོགས་པ། སྡུག་བསྔལ་གྱི་སྡུག་བསྔལ། འགྱུར་བའི་སྡུག་བསྔལ། ཁྱབ་པ་འདུ་བྱེད་ཀྱི་སྡུག་བསྔལ། ད་ཨ་ནི་བཟུམ་གྱི་འོ་བརྒྱལ་བཅུག་མི་འདི་ག་ཨིན་སྨོ་ཟེར་བ་ཅིན། ཨོ་ཧོ་ཨ་ནི་ད་ཞེ་སྡང་དང་སྲེད་པ་ལ་སོགས་པའི་གི་ཉོན་མོངས་པ་འདི་ཨིན་མས་ཟེར་མས། ལྟཝ་ད་མཐོང་ནི་མིན་ནུག་སྨོ། དྲིམ་ཧུམ་ནི་མིན་ནུག། ད་ང་བཅས་ར་གིས་ད་ཨ་ནེམ་ཅིག་ཨིན་མས་ཟེར་རྩ་ལས་ར་ཡོད་ཟེར་མི་ཚུགས་པས། དེ་འབདཝ་ད་ཁོ་གིས་མནོཝ་ཅིག་འབད་འགྱོ་དགོ་པས་མེན་ན། དེ་ལས་ཨ་ནི་ལྟ་བུ་ད་ང་བཅས་བྲན་གཡོག་སྦེ་བཀོལ་བཀོལ་ས་གནམ་མེད་ས་མེད་འོ་བརྒྱལ་བཅུག་མི་ག་ཨིན་སྨོ། འཆམ་ཏོག་ཏོ་ད་ལྟོ་ར་མ་འཆམ་བཟོ་སྨོ་ཟེར་ལས། སྟབས་བདེཝ་འདི་ད་ལྟོ་ར་མ་བདེཝ་བཟོ། ད་ལྟོ་ར་ཨོ་ཏོག་ཏོ་སྦེ་སྡོད་དེ་ད་ལྟོ་ར་བྱང་ཉེས་ནང་སྐྱེ། ཐ་ན་ལུ་ང་བཅས་ར་གྲོགས་ཁོ་ཅིག་བཟུམ་ཅིག་འབད་རུང་འཆམ་ཏོག་ཏོ་ལེགས་ཤོམ་སྦེ་སྡོད་དེ་ད་ལྟོ་ར་ད་ལྟོ་ར་བྱིའུ་བསུབ་ཅིག་གིས་ཅིག་བརྡུང་བསད། ད་རང་གི་བུ་གཞི་དང་འབད་ས་ཅིག་རུང་ཨ་ནི་བཟུམ། འཆམ་ཏོག་ཏོ་དང་འབད་ས་ཅིག་རུང་ཨ་ནི་བཟུམ། ད་ཨ་ནི་བཟུམ་སྦེ་འགྱོ་མི་འདི་མ་གཞི་ལས་ར་མནོ་བསམ་གནམ་མེད་ས་མེད་མནོ་བསམ་ལེ་ཤ་བཏང་བཞག་ཞིན་ན་འབད་དགོ་མེན་པ་སྨོ། ད་ཨ་ནི་བཟུམ་མའི་ཉོན་མོངས་པ་འདི་གིས་ཏེ་ཁོ་བཀོལ་འོང་མི་ག་ལས་ང་བཅས་ཨ་ནི་བཀའ་འདི་སྒྲུབ་འགྱོ་ཡོད་དེ་ལས་སྟབས་མ་བདེཝ་ལེ་ཤ་ཅིག་འབད་འགྱོ་མི་སྨོ། སླབ་མ་དགོཔ་ཐམས་ཅད་སླབ། འབད་མ་དགོཔ་ཐམས་ཅད་འབད། ཨ་ནི་བཟུམ་སྦེ་འགྱོ་མི། ད་ཨ་ནི་བཟུམ་འདི་ཕར་གཡུལ་སྟོན་དགོ་པ་ཅིན་དང་པ་ར་དེ་ལས་ང་བཅས་ར་ཨ་ནི་ཐོས་པའི་ཤེས་རབ་འདི་ང་བཅས་ར་གི་རྒྱུད་ལུ་སྐྱེས་ཞིན་ན་ད་ཨ་ནི་གིས་དེ་ལས་ཉོན་མོངས་པ་འདི་ང་བཅས་ལུ་ག་དེམ་ཅིག་གནོད་བསྐྱལ་དོ་ག། ཁོ་བསལ་དགོ་པ་ཅིན་ག་དེ་སྦེ་བསལ་དགོ་པས་ག། ད་ཁོ་བསལ་ཏེ་གི་ཐབས་ལམ་འདི་ག་དེ་སྦེ་འདུག་ག། ད་ཨ་ནི་ཚུ་ང་བཅས་ར་འབད་དགོ་པས་པ། ད་ཨ་ནི་འབདཝ་ད་དེ་བཟུམ་འདི་དེ་ལས་ང་བཅས་ར་གི་སེམས་ལས་ལོགས་སུ་གྱུར་པ་ཅིག་ག་ཡང་འབད་མེད་པ། དེ་ལས་ང་བཅས་ར་སེམས་ཀྱི་ཐོག་ཏུ་ལུ་ཉོན་མོངས་པ་ཟེར་རུང་སེམས་ཀྱི་ཐོག་ཏུ་ཨིན་མས། ཉོན་མོངས་པའི་གཉེན་པོ། ད་དེ་བཟུམ་མའི་དེ་ལས་ང་བཅས་ར་བདག་མེད་རྟོགས་པའི་གི་ཤེས་རབ་ཟེར་རུང་ང་བཅས་ར་གི་སེམས་ཀྱི་ལཱ་འབད་དེ་གིས་སྦེ་ཏེ་ཧ་གོ་དགོ་པས། ད་ཨ་ནི་བཟུམ་འབདཝ་ད་ང་བཅས་ར་ཆ་ཁྱབ་ཀྱིས་ད་སེམས་འདི་ཕར་བཀོ་བཞག་ཅི་བཞག་ཅི་ར་ལཱ་གཞན་ཅིག་འབད། ཡར་ག་ཅི་འབད་ཡི་ལོ་མར་ག་ཅི་འབད་ཡི་ལོ། ཡར་གྱི་གྲལ་རྒྱུ་རྐྱབ། མར་གྱི་གྲལ་རྒྱུ་རྐྱབ། ད་དེ་ཚུ་བསོད་ནམས་ཀྱི་ཚོགས་མེན་ཟེར་ཞུ་ནི་རྩ་ལས་ར་མེད། ང་དེ་འབདཝ་ད་ ད་དེ་ཚུ་མཛད་ར་མཛད་དགོ། ངོ་མ་འདི་ར་སེམས་བཏུལ་ནི་འདི་སྨ་རེ། ད་ང་བཅས་ར་ཆ་ཁྱབ་ཀྱིས་རང་གི་སེམས་འདི་རང་གཅིག་གིས་བཏུལ་ཏེ་གི་སྦེ་ལཱ་འབད་མ་ཚུགས་པ་ཅིན་ང་བཅས་ཀྱིས་ཏི་རུ་འབུམ་ས་ཡ་ག་དེ་སྦེ་བཏང་སྟེ་འབད་ས་ཅི་རུང་ཏེ་སེམས་བཏུལ་ཚུགས་མི་ཚུགས་ང་བཅས་ར་ཚུ་ཚར་གཅིག་གཟིགས་མས། ཏེ་སྨོ་ཤིག་ལགས། ང་བཅས་ར་ཧ་གོ་ར་གོ། ང་ལོག་ཅི་ར་ཞུ་དོ་བཟུམ་ད་ལྟོ་ར་ང་བཅས་ཀྱིས་ཏི་རུ་ས་ཡ་བཟུམ་ཅིག་ད་ཏི་རུ་ད་དེ་ལས་འབུམ་བརྒྱ་བཟུམ་ཅིག་གིས་དེ་ལས་ཏེ་ཕར་དགེ་བ་སྒྲུབ་ནི་དང་ཞབས་ཏོག་ཞུ་ནི་ཅིག་ཁ་གསལ་བཏོན་འབད་ས་ཅི་རུང་ད་ལྟོ་ར་གནམ་ལྕགས་ཁ་མ་ཧེམ་ཅིག་བཀོ་བ་ཅིན་ད་ལྟོ་ར་ཁོ་བློ་འགྱོད་སྦེ་ཏེ་ང་ནི་བཏང་བྱེད་ག་དེ་སྦེ་ནུག། ཨ་ནི་སྦེ་ཨིན་མས་པ་ཟེར། ད་ཨ་ནི་སེམས་མ་བཏུལ་གྱི་བློ་འབད་དོ་སྨོ་ཤིག། ང་བཅས་ར་ཆ་ཁྱབ་ཀྱིས་དེ་ལས་ད་ཨ་ནི་འབདཝ་ད་སེམས་བཏུལ་ནི་འདི་དང་དགེ་བ་ཨ་ནི་སྦེ་འབད་ནི་ཚུ་ག་ར་གཅིག་ཁར་འགྱོ་བཏུབ་པ་ཅིན་གནམ་མེད་ས་མེད་ལེགས་ཤོམ་ཨིན། ད་ཨ་ནི་འབདཝ་ད་དང་པ་ར་དེ་གི་ཐབས་ལམ་ངོ་མ་འདི་ར་ང་བཅས་རའི་གི་རྒྱུད་ལུ་ཏེ་ཐོས་པའི་ཤེས་རབ་སྐྱེས་ཏེ་ཨ་ནི་འབདཝ་ད་ཆོས་བཤད་དེ་ཚུ་མ་བཏུབ་བཏུབ་འབད་ནི་རང་གིས་མ་བཏུབ་བཏུབ་འདི་ནང་ལུ་ཕར་བལྟ་ཤེས་ཤེས་བལྟ་དགོ། ཏེ་ང་ད་ཅི་ཡར་ལས་ཞུ་དོ་བཟུམ་སྦེ་སྐྱེས་སྟོབས་ཀྱི་ཤེས་རབ་ཡོད་པའི་ཅིག་འབད་བ་ཅིན་ཨ་ནི་ཆུང་ཀུ་ཅིག་གིས་ཁྲང་ཁྲ་ཧ་གོ། ང་བཅས་སྐྱེས་སྟོབས་ཀྱི་ཤེས་རབ་མེད་མི་འདི་ཚུ་དཔེ་ཅིག་བཞག་པ་ཅིན་གནག་དུང་ནང་འགྱོཝ་ད་རང་གི་ལག་པར་ད་འཕྲུལ་གྱི་མེ་སྨོ་འཕྲུལ་མེ་བཟུམ་གསལ་ཏོག་ཏོ་ཅིག་འབར་ཏེ་ཡོད་པ་ཅིན་ཏེ་འགྱོ་ཡི་ཤོང་རུང་ལམ་མ་ཆོདཔ་ག་ནི་ཡང་མེད་པ་སྨོ། ཏེ་དེ་ལས་གནག་དུང་ནང་བྱག་པ་ནང་ཕར་འགྱོ་ས་རང་གི་ལག་པར་མེ་མེད་པ་ཅིན་ཏེ་ལམ་ཆོད་ག་ཆོད་ར་སྦེ་ཆོད། ཏེ་རོགས་སྐྱེས་སྟོབས་ཀྱི་ཤེས་རབ་ཡོད་མི་ཚུ་ཁོ་རའི་གི་སྐྱེས་སྟོབས་ཀྱི་ཤེས་རབ་འདི་གིས་སྦེ་དཔྱད་ལྟ་ཡི་ག་ལས་ཁོ་གིས་ཧ་གོ་ཚུགས་པ། དེ་ལས་ང་བཅས་ད་ང་བཅས་ཚེ་ཧེ་མ་ལུ་དེ་ལས་སྦྱང་རྒྱབ་མེད་པའི་གི་སྐྱེས་སྟོབས་ཀྱི་ཤེས་རབ་མེད་མི་འདི་ཚུ་ད་རེས་སྦྱོར་བྱུང་གི་ཤེས་རབ་ལུ་བརྟེན་དགོཔ་ད་ལུ་ད་ཨ་ནི་ཚུ་ང་བཅས་ཀྱི་ཐོས་པའི་གི་ཤེས་རབ་འདི་རྒྱུད་ལུ་སྐྱེས་ཏེ་འདི་གནམ་མེད་ས་མེད་ཀྱི་གལ་ཆེ་དྲགས་སྦོམ་ཆེ་དྲགས་ཡོད། ད་དེ་འབད་ནི་འདི་གིས་ག་ར་གིས་ཐུགས་ལུ་ལེགས་ཤོམ་སྦེ་བསྣམས། བཀྲ་ཤིས་ལེགས་ཤོམ་སྦེ་བྱས་ཏེ་གི་སྦེ་མཛད་གནང་། ང་གིས་རྒྱ་ལ་རྒྱ་ལ་བ་ཞུ་ནི་གི་དུས་ཚོད་མ་ཐོབ་པ་ཅིན་རུང་ཁྱེད་ར་ཆ་ཁྱབ་རེ་རེ་བཞིན་དུ་གི་ཐུགས་ལུ་དཔྱད་པ་གནང་སྟེ་གི་སྦེ་མཛད་པ་ཅིན་ཏེ་ལྟ་བུ་ནང་པ་བཏང་དོ་བཟུམ་ར་འདི་འོང་ཆོས་བཤད་འདི་ཚུ། ད་ཨ་ནི་སྦེ་ག་ར་གིས་ཐུགས་ཉམས་སུ་བཞེས་གནང་ཟེར་དེ་སྦེ་ཞུ་དོ། ལགས་སོ་ལགས་སོ། བཀའ་དྲིན་ཆེ།